ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཡ་ལགས་སོ་ལགས། ད་ད་རིས་ད་ང་བཅས་འབྲུག་རྒྱལ་ཁབ་ཀྱི་བཤད་གྲྭ་ཁག་སོ་སོ་ནང་ལུ་ཏེ་དབྱར་གནས་ཚོགས་ཏེ་སྦེ་བཞུགས་ཡོདཔ་ལས་བརྟེན་ཏེ་ད་མང་ཆེ་ཤོས་ཀྱིས་ཏེ་དབྱར་གནས་ཟེར་མི་འདི་གི་སྐོར་ལས་ཏེ་མ་མཁྱེནམ་འདི་མི་འོང་ལགས། ད་ཨིན་དེ་འབད་ས་ཅིག་རུང་ཏེ་ད་རེ་རེ་གཉིས་གཉིས་ཀྱིས་ཏེ་དབྱར་གནས་ཟེར་མི་འདི་ཏེ་ག་བཟུམ་ཅིག་ཨིན་ན་ཏེ་འདི་གི་སྐོར་ལས་ཏེ་མ་མཁྱེན་མི་རེ་ཡོད་འགྲོ་བ་ཅིན་དེ་གི་དོན་དག་ལུ་སྦེ་ཏེ་ནཱ་ལས་མར་དབྱར་གནས་ཟེར་མི་གི་དོན་དག་ག་ཅི་ཨིན་ན། ཏེ་དབྱར་གནས་སྲུང་མི་གི་དགོས་པ་ག་ཅི་ཡོད་ག། དེ་ལས་ད་དབྱར་གནས་འདི་ནམ་ལས་ཚོགས་ནི་འགོ་བཙུགས་ཏེ་སྦེ་བྱུང་ཡོད་ག། དེ་ལས་དབྱར་གནས་སྲུང་མི་གི་ཏེ་ཕན་ཡོན་ག་དེ་སྦེ་ཡོད་ག། ད་ཨ་ནི་གི་སྐོར་ལས་སྦེ་དུམ་གྲ་ཅིག་ཞུ་ནི་ཨིན་ཟེར་ཞུ་དོ་ལགས། ད་མ་གཞི་ད་དབྱར་གནས་ཟེརཝ་ད་ཏེ་དབྱར་གནས་ཟེར་ཏེ་ཚིག་མིང་ད་ཚིག་གཉིས་ཡོད་ལགས། ད་ཨ་ནི་ཚིག་གཉིས་ཡོདཔ་ད་ལུ་དབྱར་ཟེར་མི་གི་དོན་དག་ག་ཅི་སྨོ་ཟེར་བ་ཅིན་ཏེ་དབྱར་ཟེར་མི་འདི་ང་བཅས་ར་ད་གནམ་བྱཱར་གྱི་དུས་ཚོད་འདི་ལུ་ཏེ་ཆོས་སྐད་ནང་ལས་དབྱར་ཟེར་ཏེ་དེ་སྦེ་གསུངམ་ཨིན་པས། གནས་ཟེར་མི་འདི་ད་ཨ་ནི་གནམ་བྱཱར་གྱི་དུས་ཚོད་འདི་ནང་ལུ་གཞན་ཁར་ལུ་མ་འགྱོ་བར་སྦེ་ཏེ་མཚམས་ཀྱི་ནང་འཁོད་ནང་ལུ་སྡོད་ནི་སྦེ་ཁས་བླངས་འབད་དེ་སྦེ་ཏེ་སྡོད་མི་འདི་ལུ་ཏེ་གནས་ཟེར་ཏེ་ཞུཝ་ཨིན། ཏེ་ད་དབྱར་གནས་ཟེར་མི་གི་དོན་དག་འདི་ཚུར་བསྡུ་བ་ཅིན་ཨ་ནི་གནམ་བྱཱར་གྱི་དུས་ཚོད་ནང་ལུ་ཏེ་ད་གཞན་ཁར་ས་གོ་སོ་སོ་ནང་ལུ་མི་འགྱོ་བར་མཚམས་ཀྱི་ནང་འཁོད་ནང་ར་སྡོད་ནི་སྦེ་ཁས་བླངས་འབད་དེ་སྦེ་ཏེ་སྡོད་མི་གི་ཉམས་ལེན་ཅིག་ལུ་ཏེ་དབྱར་གནས་ཟེར་ཞུཝ་ཨིན་ཟེར་ཞུ་ནི། ད་དེ་བཟུམ་མའི་གི་དབྱར་གནས་འདི་ཏེ་ད་ག་དེ་སྦེ་བྱུང་ཡི་ག་ཟེར་མནོ་འགྱོ་བ་ཅིན་ད་སྔོན་མ་སངས་རྒྱས་བཅོམ་ལྡན་འདས་ཁོ་ར་ཏེ་སྐུ་ངོ་བོ་ཞལ་བཞུགས་པའི་གི་སྐབས་འདི་ནང་ལུ་ཏེ་ད་ལྟོ་དགེ་སློང་འདི་ཚུ་ཏེ་ང་བཅས་ར་ད་རེས་ནངས་པ་གི་གནས་སྟངས་བཟུམ་སྦེ་མེན་པར་ཏེ་སྔོན་མ་སངས་རྒྱས་ཞལ་བཞུགས་པའི་སྐབས་ཨིན་པ་ཅིན་ཏེ་དགེ་སློང་འདི་ཚུ་གི་བཞུགས་ས་འབད་རུང་ཏེ་མང་ཆེ་ཤོས་ཅིག་ལ་ལུ་ཅིག་ཤིང་དྲུང་པ་ཟེར་ཤིང་གི་རྩ་བ་ལུ་བཞུགསཔ་ཨིན་པས། ཏེ་ལ་ལུ་ཅིག་དུར་ཁྲོད་པ་ཟེར་དུར་ཁྲོད་ལུ་ཕར་བཞུགསཔ་ཨིན་པས། ཏེ་ད་ད་ལྟོ་ང་བཅས་ར་བཟུམ་མའི་གི་ཏེ་ཁྱིམ་དགའ་ཏོག་ཏོ་སྟབས་བདེ་ཏོག་ཏོ་ནང་ཏེ་བཞུགས་མི་འདི་ཏེ་ཉུང་སུ་ཅིག་མ་གཏོགས་མིན་འདུག། ཏེ་མང་ཆེ་བ་ཏེ་ཤིང་གི་རྩ་བ་དུར་ཁྲོད་དང་ཚུ་ནང་ལུ་ཏེ་བཞུགས་ཏེ་སྦེ་འབདཝ་ཨིན་པས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་འཚོ་བ་འབད་ས་ཅིག་རུང་ད་གྲོང་ཡུལ་ནང་ལས་ཕར་བྱོན། ཏེ་འདི་ནང་ལས་མར་ཏེ་སྦྱིན་བདག་དད་པ་ཅན་འདི་ཚུ་གིས་དགེ་སློང་འདི་ཚུ་གྲོང་ཡུལ་ནང་ལས་ཕར་བསོད་སྙོམས་ལུ་བྱོན། ཏེ་བསོད་སྙོམས་ལུ་བྱོན་པའི་སྐབས་འདི་ནང་ལུ་ཏེ་སྦྱིན་བདག་དད་པ་ཅན་འདི་ཚུ་གིས་ཏེ་ཉིན་མ་གི་གུང་ཚིགས་འདི་ཚུ་ཕུལ། ད་ཨ་ནི་ནང་བཟས་ཏེ་སྦེ་ད་ཨ་ནི་བཞེས་སྦེ་ཨིན་པས། ཏེ་ད་ལྟོ་བཟུམ་སྦེ་ཏེ་ང་བཅས་ར་ཏེ་རང་སོ་སོ་གི་གཉིད་ས་མཁོ་སྒྲུབ་འབད་དེ་སྦེ་ཏེ་ཟ་ནི་གི་སྲོལ་འདི་མ་བྱུང་མས་ལགས། ཏེ་ལྷག་པར་དུ་སྔོན་མ་གི་དགེ་སློང་འདི་ཚུ་ཨིན་འགྱོ་བ་ཅིན་ཏེ་དེ་ལས་གསོག་འཇོག་གཉིད་ས་ཨིན་རུང་འདྲ་ག་ཅི་ཨིན་རུང་འདྲ་གསོག་འཇོག་འདི་ཚུ་སྤང་དགོ་ཟེར། ཏེ་དེ་འབད་ནི་འདི་གིས་དགེ་སློང་འདི་ཚུ་ལུ་ཡོད་རུང་མེད་རུང་ད་ཆོས་གོས་རྣམ་གསུམ་ལྷུང་བཟེད་གདིང་བ་ལ་སོགས་པའི་གི་ཏེ་དེ་ལས་ད་འཚོ་བའི་ཡོ་བྱད་13་ཟེར་ཡོད། ད་ཨ་ནི་འཚོ་བའི་ཡོ་བྱད་13་མ་གཏོགས་ཏེ་དེ་ལས་གཞན་པའི་གི་ཏེ་ཅ་ལ་འདི་ཚུ་གནམ་མེད་ས་མེད་བདག་འཛིན་འཐབ་སྟེ་གསོག་འཇོག་འབད་སྦེ་དེ་སྦེ་འབད་མི་ཆོག་པས། དེ་འབད་ནི་འདི་གིས་ཏེ་དེ་ལས་ད་ཉིན་མ་གི་གསོལ་འདི་ཚུ་ཏེ་མར་གྲོང་ཡུལ་ནང་ལས་ཕར་བྱོན་ཏེ་སྦེ་ཏེ་དེ་ནང་གི་སྦྱིན་བདག་དད་པ་ཅན་གྱིས་ཕུལ་མི་གི་བསོད་སྙོམས་འདི་བཞེས་ཏེ་སྦེ་ཏེ་མཛདཔ་ཨིན་པས། ད་ཨ་ནི་འབདཝ་ད་ལུ་ཏེ་དགེ་སློང་འདི་ཚུ་ཉིན་ལྟར་བཞིན་དུ་ཏེ་ཉིན་མ་གུང་ཚིགས་ཀྱི་དུས་ཚོད་ནང་ལུ་ཏེ་གྲོང་ཡུལ་ནང་ལས་ཕར་བསོད་སྙོམས་བཞེས་པར་བྱོནམ་ད་ལུ་ད་ཕྱི་རོལ་མུ་སྟེགས་པ་འདི་ཚུ་གིས་ཁ་བཏང་སྟེ་སྦེ་ད་སྟོན་པ་སངས་རྒྱས་ཤཱཀྱ་ཐུབ་པ་གི་རྗེས་འཇུག་དགེ་སློང་འདི་ཚུ་ཏེ་སྲོག་གཅོད་པ་མ་སྤངས་པས་ཟེར། ཏེ་གནམ་བྱཱར་འབུཔ་གྱོག་མོ་སྲོག་ཆགས་གནམ་མེད་ས་མེད་འབུ་ཤི་ཤི་སྦེ་ཐོན་པའི་གི་དུས་ཚོད་ལུ་ཏེ་ཁོང་ཆ་ཁྱབ་ཏེ་བསོད་སྙོམས་ཧོངས་པར་བྱོན་ཡར་དང་མར་འགྱོ། ད་ཨ་ནི་སྦེ་དེ་སྦེ་ཏེ་སྲོག་ཆགས་ལེ་ཤ་ཅིག་སེམས་ཅན་ལེ་ཤ་ཅིག་རྐངམ་འོག་བཙུགས་ཏེ་སྦེ་བསད་དེ་སྦེ་ཏེ་གནོད་པ་བཀལཝ་ཨིན་པས་ཟེར། རོགས་བྱ་བྱིའུ་ཁུ་ཏ་ཟེར་མི་ཅིག་ཨ་ནི་ཏེ་གནམ་བྱཱར་ཟླཝ་བཞི་གི་རིང་ལུ་ཏེ་རང་སོ་སོ་གི་ཚང་ནང་འཛུལ་ཏེ་སྦེ་ཁུ་སིམ་སིམ་སྦེ་སྡོད་ས་ཆགས། སངས་རྒྱས་ཤཱཀྱ་ཐུབ་པའི་དགེ་སློང་འདི་ཚུ་གིས་ཨ་ནེམ་ཅིག་མི་ཤེས་པས། གནམ་བྱཱར་གྱི་དུས་ཚོད་ནང་ལུ་ཨ་ནི་སྦེ་གཙང་དང་ཕར་དང་ཚུར་མ་འགྱོ་བར་སྡོད་ནི་ཅིག་མི་ཤེས་པས་ཟེར། ད་ཨ་ནི་སྦེ་ཕྱི་རོལ་མུ་སྟེགས་པ་དང་འདི་ཚུ་གིས་ཏེ་ཁ་བཏངམ་ད་ལུ་ད་ཨ་ནི་གི་གནས་ཚུལ་འདི་ཏེ་སངས་རྒྱས་བཅོམ་ལྡན་འདས་ཀྱིས་གསན་ཏེ་སྦེ་ད་ཨ་ནི་ཁ་ལས་འགོ་བཙུགས་ཏེ་ད་དེང་ཕྱིན་ཆད་ཏེ་ངེ་གི་རྗེས་འཇུག་ཏེ་དགེ་སློང་རབ་བྱུང་སྡེ་ལྔ་ལ་སོགས་པ་འདི་ཚུ་གིས་ད་དབྱར་གནས་དགོ་ཟེར་ད་ཨ་ནི་སྦེ་བཀའ་གནང་སྟེ་སྦེ་མཛད་ནུག། ཏེ་སངས་རྒྱས་ཀྱིས་ཨ་ནི་སྦེ་བཀའ་གནང་ཞིནམ་ལས་ཚུར་ཏེ་དེ་ལས་རྒྱ་གར་ནང་ལུ་ད་དབྱར་གནས་ཀྱི་ཉམས་བཞེས་གནང་ནི་གི་སྲོལ་འདི་བྱུང་ནུག་ཟེར་ཞུ་ནི། ད་སངས་རྒྱས་ཤཱཀྱ་ཐུབ་པ་ཁོ་ར་ད་དགུང་ལོ་29་ལུ་ ཏེ་དེ་ལས་ད་རྒྱལ་སྲིད་སྤངས། དང་པ་སངས་རྒྱས་ཤཱཀྱ་ཐུབ་པ་ཏེ་རྒྱལ་པོ་ཟས་གཙང་གི་སྲས་ཨིན་པས། དགུང་ལོ་29ཚུན་ཚོད་འདི་ཏེ་རྒྱལ་པོའི་ཕོ་བྲང་ནང་ར་བཞུགས་ནུག། ཏེ་དགུང་ལོ་29ལུ་རྒྱལ་སྲིད་སྤངས་ཏེ་སྦེ་ཏེ་བྱོན། དེ་ལས་ཏེ་ལོ་དྲུག་གི་རིང་ལུ་ཏེ་དཀའཝ་སྤྱད་དེ་སྦེ་ཏེ་ཆོས་སྒྲུབ། དེ་ལས་དགུང་ལོ་35ལུ་ཏེ་དེ་ལས་སངས་རྒྱས་ཏེ་སྦེ་དེ་གི་ཏེ་ལོ་དག་པ་ཅིག་གི་རྒྱབ་ཁ་ལས་ར་ཏེ་དེ་ལས་དབྱར་གནས་ཚོགས་ནི་གི་སྲོལ་འདི་བྱུང་ནུག་ཟེར་ཞུ་ནི། ད་སངས་རྒྱས་ཤཱཀྱ་ཐུབ་པ་ཁོ་རའི་གི་ཏེ་ཞལ་བཞུགས་ཚུན་ཚོད་ནང་འཁོད་ནང་ལུ་ཏེ་སངས་རྒྱས་ཁོ་ར་གིས་ར་དབྱར་གནས་ལོ་40ལྷག་ཙམ་ཅིག་ཏེ་གསུངས་ཏེ་སྦེ་ཏེ་མཛད་པའི་གི་ལོ་རྒྱུས་དེ་སྦེ་གསུངས་ནི་འདུག། ད་ཨ་ནི་འབདཝ་ད་ལུ་སངས་རྒྱས་ཁོ་ར་མ་གཤགས་ཚུན་ཚོད་ནང་འཁོད་ནང་ལུ་ར་དབྱར་གནས་ཀྱི་ཉམས་བཞེས་ཏེ་ཚར་40གིས་མ་དོ་སྦེ་དེ་སྦེ་མཛད་གནང་ནུག་ཟེར་ཞུ་ནི། དེ་ལས་སངས་རྒྱས་ཤཱཀྱ་ཐུབ་པ་ཏེ་སྐུ་མྱ་ངན་ལས་འདས་ཚར་ཞིནམ་ལས་ཏེ་དེའི་གི་རྒྱུན་འདི་རིམ་པ་བཞིན་དུ་ཏེ་བར་མ་ཆད་པར་བྱུང་། དེ་ལས་སྦེ་དེའི་རྟིང་མ་ལུ་ད་སྤྱི་ལོ་ཨིནམ་འདྲཝ་འབད་བ་ཅིན་ཏེ་སྤྱི་ལོ་1205དེ་ཅིག་གི་ལོ་ལུ་ཏེ་ཕར་ཁ་ཆེ་ད་ལྟོ་འབད་བ་ཅིན་ཀ་ཤི་མིར་ཨིན་པས། ཏེ་དེ་ནང་ལས་ཁ་ཆེ་པཎ་ཆེན་ཤཱཀྱ་ཤྲཱི་ཟེར་མི་འདི་ཏེ་ཁྲོ་ཕུ་ལོ་ཙཱ་བ་ཟེར་མི་འདི་གིས་བོད་ཡུལ་ལུ་སྤྱན་འདྲེན་ཏེ་སྦེ་འབད་བའི་གི་དེའི་གི་ལོ་རྟིང་མམ་ལས་ཏེ་བོད་ལུ་ཡང་ཏེ་དབྱར་གནས་ཀྱི་ཉམས་བཞེས་མཛད་ནི་འདི་ཚུ་ཏེ་འགོ་བཙུགས་ཏེ་སྦེ་ཏེ་རིམ་པ་བཞིན་དུ་ཏེ་དར་ཁྱབ་བྱུང་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ཨིནམ་འདྲཝ་འབད་བ་ཅིན་ཏེ་ད་སྔོན་མ་ང་བཅས་ར་འབྲུག་རྒྱལ་ཁབ་ཀྱི་མེ་ཏོག་གང་ལ་ཕོག་པའི་ལྷ་སྐལ་ཏེ་སྐྱབས་མགོན་ཞབས་དྲུང་རིན་པོ་ཆེ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་ཏེ་སྦེ་ཏེ་ཆོས་སྲིད་ལུགས་གཉིས་ཀྱི་སྲོལ་བཙུགས། དེ་ལས་གྲྭ་ཚང་གཞི་བཙུགས་མཛད་སྦེ་འབད་ཚར་ཞིནམ་ལས་ཏེ་འདུལ་བ་ནང་ལུ་གཞི་གསུམ་གྱི་ཉམས་ལེན་ཟེར་ཡོདཔ་ད་ལུ་ཏེ་གསོ་སྦྱོང་གི་ཉམས་བཞེས་འདི་ཨ་ནི་ཁར་ལུ་འགོ་བཙུགས་ནུག། ཨིན་རུང་ཏེ་ལོ་རྒྱུས་དང་ཡིག་ཆ་འདི་ཚུ་ནང་ལུ་ཏེ་དབྱར་གནས་འགོ་བཙུགས་པའི་གི་ལོ་རྒྱུས་ཅིག་གསལ་ཏོག་ཏོ་སྦེ་ཏེ་ག་ཏེ་ལས་ཐོན་ནི་མིན་འདུག། ད་ཨ་ནི་འབདཝ་ད་ལུ་ཏེ་དབྱར་གནས་འདི་ཏེ་སྔོན་མ་ལུ་ཏེ་ཏན་ཏན་འགོ་བཙུགས་ཅི་ཟེར་ཞུ་མི་ཤེས་པས། ཏེ་ད་དབྱར་གནས་འདི་རྟིང་མ་རྟིང་མ་ཏེ་ནམ་ལས་ད་ཡོངས་གྲགས་སྦེ་འགོ་བཙུགས་ཅི་གོ་ཟེར་བ་ཅིན་ད་སྤྱི་ལོ་1966གི་ལོ་ལུ་ཏེ་ད་ལྟོ་སྐྱབས་རྗེ་རྗེ་མཁན་ཡེ་ཤེས་སེང་གེ་དེ་ལས་འབྲུག་རྒྱལ་གསུམ་པའི་གི་ཡུམ་རྒྱལ་ཡུམ་ཕུན་ཚོགས་ཆོས་སྒྲོན་དེ་ལས་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་ཁོང་རྣམ་པ་གསུམ་གྱིས་སྦེ་ཏེ་རྟ་མགོ་གི་སྒྲུབ་སྡེ་འདི་འགོ་བཙུགས། རྟ་མགོ་གི་སྒྲུབ་སྡེ་འདི་འགོ་བཙུགས་པའི་གི་དེའི་སང་ཕོད་ཀྱི་ལོ་ད་1967གྱི་ལོ་ལས་ཏེ་དབྱར་གནས་ཀྱི་ཉམས་བཞེས་མཛད་ནི་གི་སྲོལ་འདི་ཏེ་རྟ་མགོ་ལས་སྦེ་འགོ་བཙུགས་ཏེ་སྦེ་ཏེ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་བཤད་གྲྭ་མེན་མ་ཚད་ཡུན་རིང་ཡུན་ཅིག་ནང་ལུ་ཏེ་དབྱར་གནས་ཀྱི་ཉམས་བཞེས་མཛད་པའི་གི་སྲོལ་འདི་ཏེ་ལོ་གཅིག་བ་ལོ་གཅིག་ཡར་གོང་འཕེལ་སྦེ་མ་ཉམས་པར་ཏེ་དེ་སྦེ་དར་ཁྱབ་བྱུང་སྟེ་སྦེ་ཡོད་ཟེར་ཞུ་ནི། ད་དབྱར་གནས་ཀྱི་བརྒྱུད་པ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཕར་འདུལ་བ་གི་གཞུང་འདི་ཚུ་ནང་ལུ་ད་དབྱར་གནས་པ་ལུ་ཏེ་བརྒྱུད་པ་ཁག་བརྒྱད་ནང་ཅིག་གསུངས་འདུག། ད་བརྒྱུད་པ་ཁག་བརྒྱད་ནང་ཅིག་གསུངམ་ད་ལུ་གཅིག་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་སྲོག་ཆགས་ལུ་གནོད་པ་སྤང་ནི་འདི་ཨིན། ད་གནམ་བྱཱར་ཡར་འགྱོ་མར་འགྱོ་འབད་བ་ཅིན་ཏེ་དེ་ལས་སྲོག་ཆགས་ལེ་ཤ་ཅིག་རྐངམ་འོག་ཚུད་དེ་སྦེ་བསད་ནི་ཨིན་པས། ཏེ་དེ་ལས་དགེ་སློང་འདི་ཚུ་མཚམས་ཅིག་ནང་ལུ་གཙང་དང་ཏེ་དེ་ལས་བཞུགས་འགྱོ་འབད་བ་ཅིན་དེ་གིས་སྦེ་སྲོག་ཆགས་ལུ་ཏེ་རྐངམ་འོག་ཚུད་དེ་སྦེ་ཏེ་གནོད་པ་བཀལ་ནི་འདི་ཚུ་སྤང་ཚུགས་པས། ད་ཨ་ནི་འབདཝ་ད་བརྒྱུད་པ་གཅིག་འདི་སྲོག་ཆགས་ལུ་གནོད་པ་སྤང་ནི་འདི་ཨིན་པས་ཞུ་ནི། དེ་ལས་བརྒྱུད་པ་གཅིག་འདི་གཞན་དང་མ་དད་པ་སྤང་བ་ཟེར། ད་གནམ་བྱཱར་གྱི་དུས་ཚོད་ལུ་དགེ་སློང་འདི་ཚུ་ཡར་བྱོན་མར་བྱོན་འབདཝ་འདྲ་འབད་བ་ཅིན་ཏེ་སྦྱིན་བདག་དད་པ་ཅན་འདི་ཚུ་ཡང་ཏེ་དད་པ་ལོག་སྟེ་སྦེ་ད་དགེ་སློང་འདི་ཚུ་གི་བྱ་སྤྱོད་འདི་ཨ་ནི་སྦེ་ཨིན་པས། གནམ་བྱཱར་འབུཔ་གྱོག་མོ་ལྡང་བའི་དུས་ཚོད་ལུ་ཡང་ཏེ་གཙང་བཞུགས་མི་ཚུགས་པས་ཟེར། ཨ་ནི་སྦེ་ད་ཅི་ལོ་རྒྱུས་ནང་ཞུ་དོ་བཟུམ་སྦེ་ཕྱི་རོལ་མུ་སྟེགས་པ་འདི་ཚུ་གིས་ཁ་བཏང་ལུས་འགྱོ་བཟུམ་སྦེ་ཏེ་ཁ་བཏང་ནི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་དབྱར་གྱི་དུས་ཚོད་འདི་ནང་ལུ་ཏེ་ད་མཚམས་ཀྱི་ནང་ལུ་བཞུགས་ཏེ་སྦེ་འབདཝ་འདྲ་འབད་བ་ཅིན་ཏེ་དེ་བཟུམ་མའི་གི་གཞན་གྱི་དད་པ་ལོག་ནི་འདི་ཏེ་སྤང་ཚུགས་ནི་ཨིན་པས། ཨ་ནི་འབདཝ་ད་བརྒྱུད་པ་གཉིས་པ་འདི་གཞན་གྱི་ཏེ་མ་དད་པ་སྤང་ནི་འདི་ཨིན་པས་ཞུ་ནི། ད་བརྒྱུད་པ་གསུམ་པ་འདི་ད་ལུས་དང་སྲོག་ལུ་གནོད་པ་སྤང་ནི་འདི་ཨིན་པས། ད་དེ་ཡང་གནམ་བྱཱར་ལུ་ཏེ་ཆར་ཆུ་འབབ་པའི་དུས་ཚོད་ལུ་ཏེ་ཡར་འགྱོ་མར་འགྱོ་འབདཝ་ལས་ད་ལྟོ་ང་བཅས་ར་གི་ཏེ་གནས་ཚུལ་འདི་ཚུ་ནང་ལུ་སྦེ་ཉིན་ལྟར་བཞིན་དུ་ཏེ་ད་རེས་ཨ་ནཱ་ཕར་ཆུ་རུད་ཐོན་ཏེ་སྦེ་མི་ལུ་ཤི་རྐྱེན་བྱུང་ནུག་ལོ། ཨ་ནཱ་ལས་ཕར་རྡོ་འབུབ་རི་ག་རི་ལུ་གནོད་པ་བྱུང་ནུག་ལོ་ཟེར་བའི་གི་གནས་ཚུལ་ཏེ་ཉིན་ལྟར་བཞིན་དུ་བྱུང་འོང་མས། ད་ཨ་ནི་འབདཝ་ད་ལུ་གནམ་བྱཱར་གྱི་དུས་ཚོད་ལུ་ཏེ་མཚམས་ཅིག་ནང་ལུ་ཏེ་སྡོད་ནི་སྦེ་ཁས་བླངས་ཏེ་སྦེ་ཏེ་དེ་ནང་སྡོདཔ་འདྲ་འབད་བ་ཅིན་དེ་བཟུམ་སྦེ་རང་གི་ལུས་དང་སྲོག་ལུ་ཏེ་དེ་ལུ་གནོད་པ་དེ་མི་འབྱུང་ནི་ཨིན་པས། ད་ཨ་ནི་འབདཝ་ད་ལུ་བརྒྱུད་པ་གསུམ་པ་འདི་ལུས་སྲོག་ལུ་གནོད་པ་སྤང་བ་ཨིན་པས་ཞུ་ནི། ཏེ་བརྒྱུད་པ་བཞི་པ་འདི་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་མདོ་ནང་ལུ་ང་བཅས་ར་དགེ་སློང་འདི་ཚུ་དོན་ཉུང་བ་བྱ་བ་ཉུང་བ་སྦེ་སྡོད་དགོ་ཟེར་ཏེ་སངས་རྒྱས་ཀྱིས་དེ་སྦེ་བཀའ་གནང་ནུག། ད་ཨ་ནི་འབདཝ་ད་གནམ་བྱཱར་ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ཕར་དང་ཚུར་མ་འགྱོ་བར་མཚམས་གཅིག་གི་ནང་འཁོད་ནང་སྡོདཔ་འདྲ་འབད་བ་ཅིན་ཏེ་དོན་དང་བྱ་བ་ལཱ་དང་བྱ་བ་འདི་ཚུ་ཏེ་ཨ་རྟག་དང་ཕྱད་པ་ཅིན་གནམ་མེད་ས་མེད་ཉུང་སུ་སྦེ་འགྱོ་ནི་ཨིན་པས། ཏེ་བརྒྱུད་པ་གཅིག་ཨ་ནི་ཨིན་པས་ཞུ་ནི། དེ་ལས་བརྒྱུད་པ་གཅིག་འདི་ད་ཤེས་རབ་གསུམ་འཕེལ་བ་ཟེར། ད་དགེ་སློང་འདི་ཚུ་ག་ཏེ་མ་འགྱོ་བར་མཚམས་གཅིག་ནང་བཞུགས་དགོ་ལས་ཏེ་དོན་དང་བྱ་བ་ཉུང་དྲགས་སྦེ་འགྱོ་མས། དོན་དག་ཆེ་བ་ཉུང་དྲགས་སྦེ་འགྱོཝ་ལས་ཏེ་དགེ་སློང་གི་རྫི་བཀོ་བའི་གི་བྱ་བ་ངོ་མ་འདི་ག་ཅི་སྨོ་ཟེར་བ་ཅིན་དགེ་སློང་གི་རྫི་བཀོ་བའི་གི་བྱ་བ་ངོ་མ་འདི་ཏེ་སངས་རྒྱས་ཀྱི་བཀའ་དང་དགོངས་འགྲེལ་གྱི་བསྟན་བཅོས་ལུ་དང་པོ་ཐོས་པ་འབད། དེ་ལས་བསམ་པའི་སྒོ་ལས་གཏན་ལ་ཕབ། དེ་ལས་སྒོམ་ཉམས་ལེན་འབད་འབད་ནི་འདི་ཨིན་པས། ད་ཨ་ནི་འབདཝ་ད་དེ་ལས་བརྟེན་ཏེ་སྦེ་ཏེ་ཐོས་པ་བསམ་པ་སྒོམ་པ་གསུམ་དེ་ཏེ་ང་བཅས་ར་ཚེས་པའི་ཟླ་བ་བཟུམ་སྦེ་ཏེ་གོང་ནས་གོང་འཕེལ་སྦེ་འགྱོ་ཚུགས་ཟེར་ཨིན་པས། དེ་ལས་བརྒྱུད་པ་གཅིག་འདི་ཏེ་ད་རུང་སྦྱིན་བདག་དད་པ་ཅན་འདི་ཚུ་གིས་ཏེ་སྔོན་མ་རྒྱ་གར་ནང་འབད་ས་ཅིག་རུང་དགེ་སློང་འདི་ཚུ་གི་དོན་དག་ལུ་ཏེ་ཁྱིམ་དེ་ལས་གཙུག་ལག་ཁང་ཏེ་ཨ་ཚུ་རུང་རྒྱུ་ལེ་ཤ་ཅིག་ཏེ་ཕངས་པ་མེད་པར་བཏང་སྟེ་སྦེ་སྒྲུབ་བཞག་མི་འདི་ཏེ་ཆུད་ཟོས་མི་འགྱོ་བར་འདི་ཚུ་ཏེ་ཨ་ཙི་རེ་མེདཔ་ཐལ་ཐལཝ་ཡོད་ས་ཅིག་རུང་འདི་ཚུ་བཅོ་ཁ་རྐྱབ། ཏེ་ཨ་ནི་འབད་ནི་གི་དོན་དག་ལུ་ཨིན་པས། ཏེ་ང་བཅས་ར་སྦྱིན་བདག་དད་པ་ཅན་གྱིས་ཕུལ་མི་འདི་ཏེ་ཟས་ཁམ་ཏོག་ཅིག་ཨིན་རུང་ཏེ་བར་དུ་བཏང་མི་བཏུབ་པས་སངས་རྒྱས་ཀྱིས་གསུངས་འདུག། ད་ཨ་ནི་འབདཝ་ད་སྦྱིན་བདག་དད་པ་ཅན་གྱིས་ཕུལ་མི་འདི་ཏེ་ད་བར་དུ་མ་བཏང་པར་ཏེ་སྦྱིན་བདག་འདི་ལུ་ཏེ་ཉིན་ལྟར་བཞིན་དུ་ཏེ་བསོད་ནམས་ཆར་ལྟར་ཏེ་དེ་ལས་འབྱུང་ནི་གི་དོན་དག་ལུ་སྦེ་ད་ཨ་ནི་སྦྱིན་བདག་དད་པ་ཅན་གྱིས་ཕུལ་མི་གི་ཏེ་གཙུག་ལག་ཁང་དང་འདི་ཚུ་བཅོ་ཁ་རྐྱབ་རུང་ག་ཅི་ལོ་རེ་རུ་བཅུག་གྲུབ་གྲུབ་བཅུག་སྦེ་འབད་ནི་འདི་ཨིན་པས་ཞུ་ནི། དེ་ལས་བརྒྱུད་པ་ད་གཞན་འདི་དེ་ལས་བརྟེན་ཏེ་སྦེ་དབྱར་གནས་པ་ལས་བརྟེན་ཏེ་སྦེ་ཏེ་དགག་དབྱེ་བྱུང་ནི། ད་དབྱར་གནས་པ་ལས་བརྟེན་ཏེ་སྦེ་ཏེ་དེ་ལས་བསགས་སྦྱང་གི་ཉམས་ལེན་འདི་ཚུ་ཏེ་བྱུང་ནི། ད་ཨ་ནི་ཚུ་ཨིན་པས། ད་ཨ་ནི་འབདཝ་ད་ལུ་ད་དབྱར་གནས་དགོ་པའི་བརྒྱུད་པ་འདི་ཏེ་འདུལ་བ་ནང་ལུ་ཏེ་བརྒྱུད་པའི་བརྒྱུད་པ་ཏེ་དེ་ལས་བརྒྱད་ཨིན་ན་ཅིག་དང་དངོས་ཀྱི་བརྒྱུད་པ་འདི་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ང་བཅས་དགེ་སློང་ག་ར་གི་རྣམ་གཞག་ལུ་དབྱར་གནས་དགོ་ཟེར་གསུངམ་ད་ལུ་ཏེ་ང་བཅས་ཀྱིས་དབྱར་མ་གནས་པ་ཅིན་ང་བཅས་ལུ་སངས་རྒྱས་ཀྱི་བཀའ་དང་འགལ་བའི་གི་ཉེས་པ་ལྟུང་བ་བྱུང་ནི་ཨིན་པས། ད་ཨ་ནི་འབདཝ་ད་ང་བཅས་ཀྱིས་དབྱར་གནས་ཚུགས་དྲགས་པ་ཅིན་སངས་རྒྱས་ཀྱི་བཀའ་དང་འགལ་བའི་ཉེས་པ་དང་ལྟུང་བ་དེ་མི་འབྱུང་པས། ད་ཨ་ནི་འབདཝ་ད་ལུ་དངོས་ཀྱི་བརྒྱུད་པ་གཅིག་དང་བརྒྱུད་པའི་བརྒྱུད་པ་བརྒྱད་ཨིན་ན་ཅིག་འདུག། དེ་གི་དོན་དག་ལུ་དབྱར་གནས་དགོ་པའི་བརྒྱུད་པ་འདི་དེ་ཨིན་པས་ཞུ་ནི་ཨིན་ལགས། ད་དབྱར་གནས་ཀྱི་སྐབས་ལུ་ཏེ་དེ་ལས་དགེ་སློང་འདི་ཚུ་གིས་དབྱར་ཁས་ལེན་ཏེ་སྦེ་མཚམས་ཀྱི་ཕྱི་རོལ་དུ་མ་འགྱོ་བར་ནང་ཁོངས་ནང་སྡོད་དགོ་ཟེརཝ་ད་ལུ་ཏེ་ལ་ལུ་ཅིག་གི་ཐུགས་བཞེད་ལུ་ད་དགེ་སློང་འདི་ཚུ་མ་དང་ཕུ་ལས་ར་ཕར་ཚུར་རྩ་དང་ཕུ་ལས་འགྱོ་མི་ཚུགས་འདྲས་ཟེར་གྱི་ཏེ་དེ་སྦེ་ཐུགས་བཞེད་གནང་མི་འདུག། དེ་དེ་སྦེ་མེན་ཞུ་ནི། ཏེ་ཕར་སངས་རྒྱས་ཁོ་རའི་གི་འདུལ་བ་ནང་ར་ད་མཆོད་རྟེན་གྱི་བྱ་བ་ཡོད་པ་ཅིན་ཏེ་ང་བཅས་ར་བྱིན་རླབས་ཚུ་ཅིག་འབད་ནི་ཨ་ནི་བྱིན་གྱིས་བརླབས་ཏེ་སྦེ་ཏེ་ཕྱི་ཁར་འགྱོ་ཆོག་པས། ད་ཨ་ནི་སྦེ་གསུངས་ཏེ་སྦེ་ཡོད། ད་ཨ་ནི་འབདཝ་ད་ལུ་ཏེ་ད་དོན་དག་གནམ་མེད་ས་མེད་གལ་ཆེ་ཏོག་ཏོ་མཆོད་རྟེན་གྱི་དོན་དག་ད་ཨ་ནི་བཟུམ་ཐོན་སོང་པ་ཅིན་ཏེ་ཕྱི་ཁར་འགྱོ་ཆོག་ཞུ་ནི་ཨིན། དེ་ལས་ད་དབྱར་གནས་པའི་གི་ཕན་ཡོན་ག་ཅི་སྨོ་ཟེར་བ་ཅིན་ད་དབྱར་གནས་པ་ལུ་བརྟེན་ཏེ་སྦེ་ཏེ་ད་ང་བཅས་ར་ལུ་འཇིག་རྟེན་གྱི་ཁམས་ནང་ལུ་ཏེ་ད་དཀར་ཕྱོགས་ལུ་དགའ་བའི་ལྷ་འདི་ཚུ་ཏེ་དད་པ་དང་མོས་གུས་འདི་ཚུ་ཡང་གོང་ནས་གོང་དུ་འཕེལ་ཏེ་སྦེ་དེ་གིས་ཏེ་ང་བཅས་ར་ཏེ་འཇིག་རྟེན་གྱི་ཁམས་ཀྱི་ཏེ་སེམས་ཅན་ག་ར་ལུ་མགོན་སྐྱབས་དང་སྡོང་གྲོགས་འདི་ཚུ་ཏེ་དུས་ཚོད་ལུ་མཛད་དེ་སྦེ་ཏེ་འཇིག་རྟེན་གྱི་ཁམས་ནང་ཆར་ཆུ་དུས་སུ་བབས་ནི། ལོ་ཕྱུགས་རྟག་ཏུ་ལེགས་ནི། ཏེ་ནད་དང་མུ་གེ་འཁྲུག་རྩོད་ལ་སོགས་པ་ཞི་ནི། ཏེ་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་ཡང་སེམས་ཅན་འདི་ཚུ་གི་ཏེ་བསོད་ནམས་ད་ང་བཅས་དབྱར་གནས་གནས་འོང་སྒོ་ལས་ཏེ་སྦྱིན་བདག་དད་པ་ཅན་འདི་ཚུ་གིས་ཏེ་འདི་ནང་ལུ་ད་གསོལ་ཇ་གུང་ཚིགས་དང་དྲངས་པ་བྱོན་པའི་སྒོ་ལས་དེ་ལས་བརྟེན་ཏེ་སྦེ་ཏེ་སྦྱིན་བདག་འདི་ཚུ་གི་བསོད་ནམས་ཡང་གོང་ནས་གོང་དུ་འཕེལ་ནི། དེ་ལས་མཐར་ཏེ་དེ་ལས་ང་བཅས་ར་དབྱར་གནས་ཉམས་བཞེས་གནང་མི་དང་དེ་ནང་ལུ་ཏེ་གསོལཝ་དང་གསོལ་ཇ་ལ་སོགས་པ་དྲངས་པ་བྱོན་མི་གི་ཏེ་སྦྱིན་བདག་འདི་ཚུ་ག་ར་ཏེ་རྗེ་བཙུན་མི་ལ་གི་བྲག་ལུ་བཞུགས་པའི་སྒོམ་ཆེན་དང་འཚོ་བ་བྱ་བའི་ཡོན་བདག་གཉིས། སངས་མཉམ་པར་བྱ་བའི་རྟེན་འབྲེལ། རྟེན་འབྲེལ་གྱི་སྙིང་པོ་བསྔོ་བ་ཡིན་ཟེར་གསུངས་ཏེ་འདུག་བཟུམ་སྦེ་ཏེ་ནཱ་ང་བཅས་དབྱར་གནས་ཉམས་བཞེས་གནང་བཞུགས་མི་འདི་དང་དེ་ནང་ལུ་ཏེ་དེ་ལས་ད་ཞལ་འདེབས་ཕུལ་མི་གསོལཝ་གསོལ་ཇ་དྲངས་མི་སྦྱིན་བདག་འདི་ཚུ་གིས་གཙོས་པའི་གི་ཏེ་ང་བཅས་ར་མཁའ་ཁྱབ་ཀྱི་སེམས་ཅན་ག་ར་མཐར་འཁོར་བའི་སྡུག་བསྔལ་ལས་ཐར་ཏེ་སྦེ་ཏེ་ཐར་པ་རྫོགས་པའི་སངས་རྒྱས་གོ་འཕང་ཐོབ་པའི་གི་ཏེ་ཕན་ཡོན་འདི་ཚུ་ཡོད་ཟེར་ཞུ་ནི། ད་དབྱར་གནས་ཀྱི་སྐབས་འདི་ནང་ལུ་ག་ཅི་ར་མཛད་ནི་ཡོད་གོ་ཟེར་བ་ཅིན་ཏེ་གཙོ་བོ་དབྱར་གནས་ཀྱི་སྐབས་འདི་ནང་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་དགེ་སློང་གི་བྱ་བ་ངོ་མ་འདི་ཐོས་པ་བསམ་པ་སྒོམ་པ་གསུམ་མཛད་ནི་འབདཝ་ད་ལུ་ཏེ་གཙོ་བོ་ཨ་ནི་གསུམ་མཛད་པས། དེ་ལས་དེའི་ཞོར་ཁ་ལུ་ཏེ་ད་ལྟོ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ཏེ་ད་ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ཀྱི་དབྱར་གནས་ཀྱི་ཉམས་བཞེས་མཛད་ས་བཟུམ་ཅིག་འབད་བ་ཅིན་ཏེ་ད་དྲོ་པ་ཆུ་ཚོད་4་དེ་ཅིག་ཁ་ལས་བཞེངས་མི་འདི་གིས་ཏེ་དྲོ་པ་ར་དང་པ་ཡར་སྟོན་པའི་གི་བསྟོད་པ་ཚུ་འདོན་ཏེ་སྦེ་རྒྱུན་ཆགས་གནང་། དེ་ལས་སྦེ་རིམ་པ་བཞིན་དུ་ཏེ་དྲོ་པ་གི་ཐུན་གཏོང་ལས་འགོ་བཙུགས་ཏེ་དྲོ་པ་གི་ཏེ་དེ་ར་གི་ཉམས་བཞེས་ཉིན་མ་ཏེ་དེ་ར་གི་ཉམས་བཞེས་ཕྱི་རུ་ཏེ་ད་གི་ཉམས་བཞེས་འདི་ཚུ་ཏེ་ཉིན་ལྟར་བཞིན་དུ་སྦེ་ཞག་45་ཡི་ནང་འཁོད་ནང་ལུ་ཏེ་མཛད་ནི་ཡོད། དེ་ལས་དེ་ནང་ལུ་ཏེ་ང་བཅས་ར་གཤིན་པོ་འདི་ཚུ་གི་དོན་དག་ལུ་ཏེ་དེ་ལས་བསྔོ་བ་དང་སྨོན་ལམ་འདི་ཚུ་ཉིན་ལྟར་བཞིན་དུ་རྒྱུན་མ་ཆད་པར་གནང་ནི་ཡོད། དེ་ལས་དེ་བཟུམ་སྦེ་ང་བཅས་ར་གསོན་པོ་འདི་ཚུ་གི་རིམ་གྲོའི་དོན་དག་ལུ་ཏེ་དེ་ལས་བར་ཆད་ལམ་སེལ་བསམ་པ་ལྷུན་གྲུབ་ཏེ་དེ་ལས་ཚེ་དཔག་མེད་ཀྱི་གཟུངས་སྔགས་བསག་ནི། རྣམ་ཀུན་མེད་ཀྱི་གཟུངས་སྔགས་བསག་ནི། རྗེ་བཙུན་སྒྲོལ་མའི་གི་བསྟོད་པ་ཤེས་རབ་སྙིང་པོ་ལ་སོགས་པའི་གི་ཏེ་དེ་ལས་རིམ་གྲོ་འདི་ཚུ་ཉིན་ལྟར་བཞིན་དུ་ཏེ་མ་ཆད་པར་ཏེ་གནང་ནི་ཡོད། དེ་ལས་ད་འདི་ཚུ་ལས་བརྟེན་ཏེ་སྦེ་ད་དམིགས་ཡུལ་གཙོ་བོ་འདི་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་རྒྱལ་བློན་འབངས་གསུམ་ག་ར་ད་སྟབས་མ་བདེཝ་རྐྱེན་ངན་པ་འདི་ཚུ་ག་ར་ཞི་སྟེ་སྦེ་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ནི་གི་དོན་དག། ཏེ་མངའ་བདག་ཆོས་རྒྱལ་ཡབ་སྲས་རྣམ་པ་གཉིས་ཀྱིས་གཙོས་པའི་གི་མི་དབང་སྐུ་འཁོར་ལྷན་རྒྱས་ག་ར་ཏེ་སྐུ་ཚེ་ཞབས་པད་བརྟན་མཛད་འཕྲིན་དར་ཞིང་རྒྱས་ནི་གི་དོན་དག། དེ་ལས་ཏེ་ ང་བཅས་ནཱ་གཞུང་སྐྱོང་བློན་པོ་གིས་གཙོས་པའི་གི་ཏེ་བློན་པོ་ལྷན་རྒྱས་གཞུང་གི་ཕྱག་ལཱ་གནང་མི་དེ་ལས་དེ་བཟུམ་སྦེ་གི་ཏེ་དེ་ལས་ད་ཏེ་ང་བཅས་གཡུས་ཁ་ལས་ཕར་ལཱ་འབད་སྡོད་མི་གི་མི་སེར་དེ་བཟུམ་མའི་གི་ཡུན་རིང་ཡོད་ཚད་ཅིག་ག་ར་ཏེ་རྐྱེན་ངན་བར་ཆད་འདི་ཚུ་ཞི། བསམ་པའི་དོན་འདི་ཚུ་འགྲུབ། ཚེ་དང་བསོད་ནམས་འདི་ཚུ་རྒྱས་ནི་གི་དོན་དག་ལུ་སྦེ་གཙོ་བོ་ཏེ་དེ་ལས་དམིགས་པ་དེ་སྦེ་གཏད་དེ་སྦེ་ཏེ་ཉིན་ལྟར་བཞིན་དུ་ཏེ་དབྱར་གནས་ཀྱི་སྐབས་ཀྱི་ཏེ་སང་ཉིན་དེ་ལས་ད་ཁ་ཐུན་བཏང་ནི་གི་རིགས་འདི་ཚུ་ག་ར་ཏེ་ད་དང་པ་སྦྱོར་བ་སེམས་བསྐྱེད་བཏང་པ། དེ་ལས་དངོས་གཞི་དམིགས་པ་མེད་པ། དེ་ལས་རྗེས་ལུ་ཏེ་དེ་ལས་བསྔོ་བ་འདི་ཚུ་གིས་རྩིས་ཟིན་ཏེ་སྦེ་ཉིནམ་གཅིག་ར་མ་ཆད་པར་ཏེ་ཞག་45འི་རིང་ལུ་དུས་རྒྱུན་དུ་སྦེ་ཏེ་དེ་སྦེ་གནང་གནང་ས་སྦེ་དེ་སྦེ་ཕྱག་ཞུ་ནི་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་དེ་ལས་ད་དབྱར་གནས་ཀྱི་མཇུག་བསྡུ་རནམ་ད་ལུ་ཏེ་ང་བཅས་ཀྱི་འདུལ་བ་ནང་ལུ་ག་ཅི་གསུངས་ཡོད་གོ་ཟེར་བ་ཅིན་ད་མཚན་ཐོག་ཐག་གི་ཏེ་ཆོས་ཟེར་མི་ཅིག་བཤད་དགོ་ཟེར་དེ་སྦེ་གསུངས་ཡོད། ད་ཏེ་མཚན་ཐོག་ཐག་གི་ཆོས་འདི་ཏེ་ད་གཙོ་བོ་སྦྱིན་བདག་འདི་ཚུ་གི་དོན་དག་ལུ། ད་ང་བཅས་ར་སྦྱིན་བདག་འདི་ཚུ་གིས་དེ་ནང་ཉིན་ལྟར་བཞིན་དུ་ནང་ཆེན་ཏེ་གསོལཝ་གསོལ་ཇ་དྲངས་འབད་མི་འདི་གིས་དེ་གི་ཡོན་སྦྱོང་བཟུམ་ཅིག་སྦེ་ཏེ་ང་བཅས་ར་སྦྱིན་བདག་འདི་ཚུ་གིས་དགེ་བ་ག་དེ་སྦེ་སྒྲུབ་ནི་ཨིན་ན་སྡིག་པ་ག་དེ་སྦེ་སྤང་ནི་ཨིན་ན་དེ་ཚུ་གི་སྐོར་ལས་ཧ་མ་གོ་མི་འདི་ཚུ་ཏེ་ཨ་ནི་ཚུ་དགེ་བ་སྤང་ཐངས་དགེ་བ་སྒྲུབ་ཐངས་སྡིག་པ་སྤང་ཐངས་འདི་ཚུ་ཏེ་མཁྱེནམ་བཟོ་ནི་གི་དོན་དག་ལུ་ཏེ་དེ་ལས་ཆོས་བཤདཔ་ཨིན་ཞུ་ནི། ད་དེ་ཡང་སྔོན་མ་སངས་རྒྱས་ཁོ་ར་ཞལ་བཞུགས་པའི་སྐབས་ལས་ར་ཏེ་ཨ་ནི་མཚན་ཐོག་ཐག་གི་ཆོས་བཤད་ཚེ་ནུབ་མོ་བཤདཔ་ཨིན་པས་ལགས་ཆོས་འདི། ཏེ་ཨིན་རུང་ཏེ་ད་ང་བཅས་ར་འདུལ་བ་ཡུལ་དུས་དང་བསྟུན་ཟེར་བའི་རིགས་བཟུམ་སྦེ་ཏེ་ནུབ་མོ་འབད་བའི་སྐབས་འདི་ནང་ལུ་ཆོས་ཉན་མི་འདི་ཚུ་ཡུདཔ་ཅིག་ལས་གཉིད་དུ་རྐྱབ་སྟེ་སྦེ་འབད་མ་ཚུགས། ཆོས་བཤད་མི་འདི་ཚུ་ཡུདཔ་ཅིག་ལས་གཉིད་ཀྱིས་ར་བཟི་འབད་མ་ཚུགས། དེ་ལས་ང་བཅས་ར་སྡོད་ས་གི་མཐུན་རྐྱེན་ཏེ་ག་ཅི་ལས་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་འདུལ་བ་ཡུལ་དུས་དང་བསྟུན་ཟེར་གསུངས་པའི་རིགས་བཟུམ་སྦེ་ཨ་ཙི་ཅིག་འགྱུར་བཅོས་འབད་དེ་སྦེ་ཏེ་ད་ན་ཧིང་གཞེས་ཧིང་ལས་ཏེ་ང་བཅས་སྦྱིན་བདག་འདི་ཚུ་གི་དོན་དག་གི་ཆོས་བཤད་ནི་འདི་ཏེ་དེ་ལས་ཉི་མ་སྦེ་དེ་སྦེ་བཤད་དེ་སྦེ་ཕུལཝ་ཨིན་ཞུ་ནི། དེ་ལས་ད་ཨ་ནི་ཚརཝ་ད་ལུ་ཏེ་དེ་ལས་དགག་དབྱེ་ཟེར་མཛད་ནི་ཡོད། ཏེ་དེ་ལས་དགག་དབྱེ་ཟེར་མི་འདི་མཛད་ཚརཝ་ད་ལུ་དེ་ལས་ཏེ་ལྗོངས་རྒྱུ་ལུ་བྱོན་ཟེར་ཏེ་དེ་གི་ལས་རིམ་ཅིག་ཡོད་ལགས། ད་ལྗོངས་རྒྱུ་ལུ་བྱོན་ཟེར་མི་འདི་དོན་དག་ག་ཅི་གི་དོན་དག་ལུ་ལྗོངས་རྒྱུ་ལུ་བྱོན་དགོཔ་ཨིན་ན་མནོ་འགྱོ་བ་ཅིན་གཙོ་བོ་ཏེ་ང་བཅས་ར་ད་བླམ་ཆོསཔ་ཨིན་རུང་འདྲ་ག་ཨིན་རུང་འདྲ་ཏེ་གཙོ་བོ་ཆགས་པ་དང་ཞེན་པ་འདི་ཏེ་སྤང་དགོ་ནི་ཨིན་པས། ཏེ་ང་བཅས་ར་ས་གོ་ཅིག་ནང་སྡོད་དགོ་ལས་ཡུདཔ་ཅིག་ལས་ཨ་ནི་ས་གོ་འདི་ནང་ལུ་སྡོད་ས་འདི་ནང་ལུ་གནས་འདི་ནང་ལུ་ཏེ་ཆགས་པ་དང་ཞེན་པ་སྐྱེས་ཏེ་སྦེ་ཏེ་དེ་སྤང་མ་ཁོམ་ཏེ་བྲལ་མ་ཁོམ་སྦེ་ཨ་ནི་སྦེ་བྱུང་དོ་མས། ད་ཨ་ནི་འབདཝ་ད་ལུ་ད་ཨ་ནི་རང་སྡོད་ས་གི་གནས་ལ་སོགས་པ་འདི་ལུ་ཆགས་པ་དང་ཞེན་པ་སྤང་ནི་གི་དོན་དག་ལུ་ཏེ་དེ་ལས་ཧེ་མ་དབྱར་ཁས་ལེན་སྡོད་མི་གི་ས་གོ་འདི་ནང་ལས་དེ་ལས་སྦེ་ཏེ་ས་གོ་གཞན་ཁ་ལུ་ཏེ་བྱོན་ཏེ་སྦེ་ཏེ་དེ་སྦེ་འབད་མི་འདི་ལུ་ཏེ་ལྗོངས་རྒྱུ་ཟེར་སླབ་ཨིན། ཨ་ནི་དགོས་པ་ཅིག་འདི་ཏེ་དེ་ནང་ལུ་དབྱར་གནས་ཏེ་སྦེ་བཞུགས་མི་འདི་ཚུ་ཨ་ནི་གནས་འདི་ལུ་ཆགས་པ་དང་ཞེན་པ་སྤང་ནི་དོན་དག་ལུ་ཨིན། ཏེ་དགོས་པ་ཅིག་འདི་ད་འདི་ནང་མར་རིམ་པ་བཞིན་དུ་བྱོན་དགོ་ལས་ཏེ་འཕགས་པའི་དགེ་འདུན་ཆ་ཁྱབ་ག་ར་འདི་ནང་མར་གྱལ་རྩ་བྱོན་དགོ་ལས་ཏེ་དེ་ལས་འདི་ནང་ལུ་ད་སྦྱིན་བདག་དད་པ་ཅན་འདི་ཚུ་གིས་ཏེ་འདི་ལུ་ད་དད་པ་དང་མོས་གུས་ཀྱིས་འབད་ག་ལས་དེ་ལས་བརྟེན་ཏེ་སྦེ་ད་ང་བཅས་སྦྱིན་བདག་དད་པ་ཅན་འདི་ཚུ་རྒྱུད་ལུ་ཏེ་བསོད་ནམས་སྔར་མ་བསགས་པ་འདི་ཚུ་བསགས། སྔར་བསགས་ཡོད་པ་འདི་ཚུ་ཡང་གོང་ནས་གོང་དུ་ཏེ་སྤེལ་ནི་གི་དོན་དག་ལུ་སྦེ་དེ་གི་དགོས་པ་ཨ་ནི་གི་དོན་དག་ལུ་སྦེ་གཙོ་བོ་ལྗོངས་རྒྱུ་ལུ་བྱོན་དགོ་མི་འདི་ཏེ་དོན་དག་དེ་ཉིད་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་ལུ་ད་དབྱར་གནས་ཞག་གྲངས་45འི་རིང་ལུ་ད་ཕྱི་ཁ་ལས་ད་ཡུལ་ཕྱོགས་སོ་སོ་ལས་བྱོན་མི་གི་སྦྱིན་བདག་དད་པ་ཅན་འདི་ཚུ་གིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་རང་སོ་སོ་གི་དད་པ་དང་མོས་གུས་རང་སོ་སོ་གི་རྒྱུ་སྟོབས་དང་བསྟུན་ཏེ་སྦེ་ཏེ་ལ་ལུ་གིས་གསོལཝ་ལ་ལུ་གིས་གསོལ་ཇ་ལ་ལུ་གིས་ཞལ་འདེབས་འདི་ཚུ་ཏེ་ཉིན་ལྟར་བཞིན་དུ་ཏེ་མ་ཆད་པར་ཕུལ་གནང་བར་བྱོན་མི་འདི་ལུ་ཏེ་ང་བཅས་ནཱ་ཆོས་སྡེ་ཁ་ཐུག་ལས་སྦེ་ཏེ་གནམ་མེད་ས་མེད་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་ནཱ་བུ་སྦྱིན་བདག་ག་ར་ཏེ་ནཱ་ང་བཅས་ནཱ་ལུ་དེ་བཟུམ་སྦེ་གི་ནཱ་རྒྱབ་སྐྱོར་དང་སྦྱིན་བདག་མཛད་གནང་མི་གི་དགེ་བའི་རྩ་བ་འདི་ལུ་བརྟེན་ཏེ་སྦེ་ཏེ་གནས་སྐབས་ལུ་ད་ཚེ་རིང་ནད་ཉུང་ཏེ་ཐུགས་ཀྱི་དགོངས་བཞེད་འདི་ཚུ་འབད་པ་མེད་པར་ལྷུན་གྱིས་གྲུབ། ཏེ་མཐར་ཏེ་དེ་ལས་ཐར་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་གོ་འཕང་ཐོབ་བཅུག་ཟེར་བའི་གི་ཏེ་བསྔོ་བ་ཞུ་ནི་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ།